དེ་ལས་ད་ཨ་ནི་སྒང་ལུ་ཏེ་ང་བཅས་ར་བོད་ལུ་ཏེ་འབྲུག་ཆེན་དཔག་བསམ་དབང་པོ་གི་ཡང་སྲིད་ཏེ་སྤྲུལ་སྐུ་མི་ཕམ་དབང་པོ་ལུ་བདག་འགན་གནང་། འབྲུག་ཐམས་ཅད་མཁྱེན་པའི་གི། ཏེ་ད་ང་བཅས་ཀྱི་གདན་ས་ར་ལུང་འདི་ཏེ་སྤྱིར་བཏང་གི་ཏེ་ག་དབང་ཚད་འདི་ནཱ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཕྱག་ལུ་ཡོད། ཏེ་སྐུ་ཚབ་སྦེ་ནཱ་ལས་ཡར་ཏེ་ར་ལུང་གི་ཕྱག་མཛོད་ཟེར། ཏེ་ད་འབྲུག་རྣམ་རྒྱལ་འདི་ཚུ་བསྐོས་སྦེ་ཡོདཔ་ར་ལོ། ཏེ་ནཱ་ལས་ཡར་ལོག་བཏང་མི་གི་ནང་སོ་དངོས་གྲུབ་ལ་སོགས་པའི་དམག་དཔོན་འདི་ཚུ་གིས་ཇུས་ངན་བརྩམས། ཏེ་ཁོང་ནཱ་འབྲུག་པའི་གི་ཏེ་བཙོན་ཁང་ནང་ལོ་གཉིས་དེ་ཅིག་ཨ་ནི་སྦེ་བཞག་བཞག་པའི་གི་ད་འཁོན་ཡོདཔ་ཏེ་སྨོ་ཤིག། ག་དེ་སྦེ་ཨིན་རུང་ད་ཅིག་འདི་འབད་ར་འབད་དགོ་མནོ། ད་དེ་ལས་འབད་ཏེ་ཁོང་ཡར་བོད་གཞུང་ལུ་ལྷོད་པ་ལས་ད་རུང་བོད་གཞུང་ལས་འབད་ཏེ་ཡར་ཏེ་ནང་སོ་ཨའུ་དང་འདི་ཚུ་ལུ་ཏེ་ད་རྒྱབ་ཐག་ད་རྒྱབ་ཐག་ཟེར་རུང་ཁོང་ར་ག་ཅི་ཨིན་པས། དེ་ལས་ཡར་ལས་ཏེ་ད་རུང་དམག་མི་སྡེ་ཚན་ཅིག་འཁྱིད། དེ་ལས་ཕར་ར་ལུང་གི་ཁ་ཐུག་ལུ་སོང་སྟེ་ཕར་གྱི་དབང་ཚད་འདི་འཕྱོག། ཏེ་འབྲུག་ཆེན་མི་ཕམ་དབང་པོ་ལུ་ཕུལ་ནི་སྦེ། ཏེ་ཨ་ནི་སྦེ་འབད་འབད་འབད་ཏེ་ཡར་ནང་སོ་དངོས་གྲུབ་ཀྱི་འགོ་བཀལ། ཏེ་ད་རུང་བོད་གཞུང་ལས་འབད་ཏེ་ཡར་ལས་ཕར་ཁོང་ཏེ་དམག་མི་བོད་དང་བཅས་པ་སྦེ་ཏེ་ཕར་ལྷོད། ཏེ་འབད་སྒང་ལས་ཏེ་ར་ལུང་འདི་རྩིས་ལེན་དགོ་པས། ཏེ་འོང་མི་སྒང་ལས་ཏེ་རོགས་ཕར་ལས་ཚུར་དང་པ་ཅིག་གིས་གཞུང་མེད། གཉིས་པ་ཅིག་གིས་ཤུལ་ཤུལ་དང་དམག་དང་ག་ཡོད་པའི་སྒང་ལས་ཏེ་འབྲུག་རྣམ་རྒྱལ་གྱིས་གནམ་མེད་ས་མེད་འབད་ཐབས་ཅིག་ག་ནི་ཡང་མིན་ནུག་པ། ཏེ་རང་དབང་མེད་པར་བཏུབ་བཏུབ་ལགས་རྩིས་ཕུལ་ཆོག་ཆོག་ཨིན་ཟེར་སླབ་སྦེ་སྦེ་ཏེ་རྩིས་ཕུལ། ད་རྩིས་ཕུལ་ཚར་བའི་གི་མཐའ་མ་ལུ་ཏེ་ནང་སོ་དངོས་གྲུབ་ཀྱིས་ད་ཨ་ཙི་ཅིག་ལེགས་ཤོམ་ཅིག་མི་འབད་འོང་མནོ་མི་འདི་ཏེ་འབྲུག་རྣམ་རྒྱལ་ལུ་ཡང་དོགས་པ་འདུག་པ། ཏེ་ཡར་ར་ལུང་གི་ཕྱག་མཛོད་འདི་ལུ་ཡང་ཏེ་ཁོ་ཡང་གནམ་མེད་ས་མེད་གསལ་དྲགས་ཨིན་མས། ད་ཨ་ནི་ལས་འབད་ཡར་གྱི་ཡར་ར་ལུང་ལུ་ཡོད་མི་གི་ཅ་ལ་འདི་ཚུ་ཏེ་ཆ་མཉམ་ར་ཏེ་ད་རྩིས་ཕུལ་ཚར་སྦེ་སྦེ་ཡ་ད་རུང་ཅ་ལ་ཁག་ཆེ་ཏོག་ཏོ་ཅིག་ཏེ་གཞན་ཁ་ལུ་ཡོད་པས་སྨ་རེ། ད་ཨ་ནི་ལེན་པར་འགྱོ་དགོ་པས་ཟེར་ཏེ་ཁོ་གི་གནས་སྐབས་ཀྱི་ཤེད་ལས་ཏེ་ཨ་ནི་ལས་འབད་གཞན་ཁ་ལུ་ཅ་ལ་འདི་ལེན་པར་འགྱོ་ཟེར་སྟབས་ཏེ་ཕྲང་ཕྲང་ས་ར་ཏེ་ཡར་ལས་མར་བྱོག། ཏེ་ཁྱོད་ཡར་སྡོད་པ་ཅིན་ཏེ་རོགས་ཀྱིས་ཁོ་དམ་བཏང་ནི་ཉེན་ཁ་འདུག། མ་བཏང་རུང་ར་ཏེ་བཙོན་ཁང་ནང་བཟུང་ནག་ཅན་འདི་ཚུ་བཏང་ནི་གི་ཉེན་ཁ་འདུག་པ། ཏེ་ཧེ་མ་ནཱ་གི་འཁོན་འདི་གིས་ཏེ་སྨོ་ཤིག་ལགས། ད་ཨ་ནི་སྦེ་འབྲུག་རྣམ་རྒྱལ་གྱིས་ཏེ་ད་ཕྲང་ཕྲང་ར་ཏེ་ཨ་ནི་ས་ཆ་གཞན་ཅིག་ཁར་ཅ་ལ་ཅིག་ཨ་ནི་སྦེ་ཁག་ཆེ་ཏོག་ཏོ་ཅིག་བཞག་ཡི་ཟེར་སླབ་སྦེ་སྦེ་ཏེ་ལེན་པར་འགྱོ་ཟེར་སྟབས་སྦེ་ཤེད་ལས་ཏེ་ཕྲང་ཕྲང་ར་ཡར་ལས་ཏེ་ང་བཅས་ནཱ་ཏེ་འབྲུག་ལུ་བཏང་སྟེ་བྱོག་བྱོན། ཏེ་སྤུ་ན་ཁ་ལུ་ཞབས་དྲུང་རིན་པོ་ཆེ་གིས་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་བཅར། ཏེ་དཔལ་འབྲུག་པ་རིན་པོ་ཆེ་གིས་ཁོང་ལུ་ཨ་ད་དེ་སྦེ་ར་ཨིན། ད་ཁྱོད་ལུ་ཡང་ཐབས་མེད། ཁྱོད་ར་གིས་འབད་ཚུགས་ཚུགསཔ་ཅིག་རྩ་འགེངས་འབད་ཡི། ད་རོགས་དེ་སྦེ་ར་འོང་པ་ཅིན་ཏེ་བོད་ཟེར་མི་འདི་བོད་གཞུང་ཨིན་མས། ཁྱོད་མི་གཅིག་གིས་ཡར་ལཱ་ག་ཅི་ཁེལ་བ་ཨིན་རུང་ཏེ་ཁྱོད་ར་རོགས་ཀྱི་འོག་ལུ་མ་ཚུད་པར་ཏེ་ཡར་གྱི་གདན་ས་འདི་ད་དང་ཁྱད་མེད། ཏེ་ད་ཏེ་ཁྱོད་ར་ལུ་ར་ཉེས་སྐྱོན་མ་བྱུངམ་ཏེ་ནཱ་ལུ་ཐོན་ནུག། ད་ཁྱོད་དཀའཝ་སྤྱད་ཅི་སྨ་རེ་ཟེར། ཏེ་ཨ་ནི་སྦེ་ཏེ་ཁོ་ལུ་ཏེ་དཀའཝ་སྤྱད་པའི་གི་ཏེ་ང་བཅས་ར་འབད་བ་ཅིན་ཏེ་ད་གཟེངས་རྟགས་ཏེ་ད་བཟུམ་ཅིག་སྦེ་དེ་ལས་ནཱ་གཞུང་མགྲོན་གཉེར་གྱི་གོ་ས་གནང་ཡི་ཟེར་མས་པ་ལགས། ནཱ་ལྷོད་དེ་གཞུང་མགྲོན་གཉེར་ཟེར་མི་འདི་ཏེ་གནམ་མེད་ས་མེད་ཏེ་ག་ཏེ་ང་བཅས་ད་རེས་ནངས་པ་འབད་བ་ཅིན་ནང་སྲིད་བློན་པོ་བཟུམ་ཅིག་ཨིན་མས་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་གཞུང་མགྲོན་གཉེར་གྱི་གོ་ས་གནང་སྦེ་སྦེ་ཏེ་ནཱ་ལུ་ཨ་ནི་སྦེ་ཏེ་ཁོ་ང་བལྟ་བ་ཅིན་གཞུང་མགྲོན་གཉེར་གྱི་གོ་ས་གསུམ་པ་འདི་ན་བཞི་པ་འདི་ན་ཅིག་ཨིན་མི་ཚུལ་ཅིག་ཡོད། ད་ཨ་ནི་སྦེ་མས་ལགས། ད་ཨ་ནི་སྦེ་འབད་འབད་ཏེ་ད་དཔལ་ལྡན་འབྲུག་པའི་བསྟན་པ་ལུ་ཞབས་ཏོག་ཞུ་མི་ངོ་མ་ཅིག་ཨིན་མས་འབྲུག་རྣམ་རྒྱལ་ཟེར་མི་འདི། དེ་ལས་ད་ང་བཅས་ར་ཏེ་ཡར་བོད་ར་ལུང་ལུ་ཡོད་པའི་གི་གདན་ས་ཆེན་པོ་ཏེ་ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་འགོ་བཙུགས། ཏེ་ད་ང་བཅས་ཀྱི་ཡབ་མི་ཕམ་བསྟན་པའི་ཉི་མ་དང་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཚུན་ཚོད་ཡར་ལས་མར་སེང་གེ་མཚན་དགུ་ལོ། རིགས་གསུམ་རྣམ་སྤྲུལ་ལོ། རྒྱལ་དབང་ཆོས་རྗེ་ཡབ་སྲས་ལོ། དེ་བཟུམ་སྦེ་ནཱ་ལས་མར་ཏེ་ད་རྒྱལ་དབང་ཆོས་རྗེ་ཡབ་སྲས་ལས་མར་འབད་ཞིནམ་ལས་ཏེ་ད་ང་བཅས་ར་རྒྱལ་དབང་རྗེ། རྒྱལ་དབང་རྗེ་ལས་སྦེ་རིམ་པ་བཞིན་དུ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ། དེ་ལས་སྦེ་དེ་ལས་ཏེ་ང་བཅས་ར་ག་ཅི་ལོ་ཡོངས་འཛིན་ངག་གི་དབང་ཕྱུག། ཏེ་འབྲུག་མི་ཕམ་ཆོས་ཀྱི་རྒྱལ་པོ། མི་ཕམ་བསྟན་པའི་ཉི་མ། ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཚུན་ཚོད་ཧ་ལམ་ཏེ་ཡུདཔ་ཅིག་ལོ་550་དེ་ཅིག་ཏེ་ད་ཆོས་རྗེ་འབྲུག་པ་གཙང་པ་རྒྱ་རས་ཀྱི་ཏེ་ད་ཆོས་བརྒྱུད་དང་གདུང་བརྒྱུད་ཀྱི་འཛིན་ཏེ་གི་སྦེ་གདན་ས་བརྒྱུད་པ་ཟེར་གདན་རབས་གསེར་གྱི་ཕྲེང་བ་ཟེར་ད་ཨ་ནི་སྦེ་ཏེ་ད་ཡོད་དོ་མི་འདི་ད་རང་དབང་མེད་པར་ཏེ་ད་བོད་གཞུང་གི་ཏེ་དབང་ལུ་ཚུད། ཏེ་རོགས་ཕར་འབྲུག་ཆེན་ཏེ་ད་མི་ཕམ་དབང་པོ་གི་ཁ་ཐུག་ལུ་ཏེ་རྩིས་སྤྲོད་དགོ་པས། ད་ཨ་ནི་སྦེ་འབད་འབད་ད་ཨ་ནཱ་ལས་ཡར་ཧེ་མ་འབད་བ་ཅིན་ནཱ་ལས་ཡར་ཏེ་ར་ལུང་གི་ཕྱག་མཛོད་ཟེར་བཀལ་ནི་ཡོད་དོ་མས་པ། ཏེ་ད་དབང་ཚད་རོགས་ལུ་ཤོར་ཚར་ཞིནམ་ལས་ཏེ་ད་ཡར་གྱི་ཆ་མཉམ་ར་བཏང་། དེ་ལས་སྦེ་ད་དམ་ད་ཟེར་ཏེ་ནཱ་ལུ་ཏེ་ང་བཅས་ཀྱི་དེའི་སྐབས་ལུ་ནཱ་ཧེ་མ་ཏེ་དཔལ་ལྡན་འབྲུག་པའི་གི་ཆོས་སྲིད་འདི་ནཱ་ཤར་ཝང་སྤ་གསུམ། ཏེ་ད་ཤར་དར་བརྒྱད། ཝང་ཚོ་ཆེན་བརྒྱད། ཏེ་བར་སྐོར་ཚོ་དྲུག། ད་ཧ་ལམ་ཤར་ནུབ་གུང་གསུམ་ཟེར་ཧ་ལམ་ཏེ་ད་ཐེལ་ཐིམ་གཉིས། དེ་བཟུམ་སྦེ་ཤར་ཏེ་སྤ་རོ་ཧཱ། ཏེ་ད་ནཱ་ལས་མར་ཧཱ་གི་ནཱ་ལས་མར་བཅས་པའི་གི་རྒྱ་བབ་གདུང་། ད་ཨ་ནི་སྦེ་འབད་འབད་ཏེ་ད་མ་ནི་ཏེ་མགར་ས་ཏེ་ག་ཧ་ལམ་ཅིག་ཐེར་བ་རེ་ཅིག་ར་དབང་དུ་བསྡུ་མ་ཚུགས་པར་ཏེ་དགེ་ལྡན་པ་འདི་ཚུ་གི་དབང་དུ་དགེ་ལྡན་ཤིང་རྟ་པ་འདི་ཚུ་གིས་ཁྲེ་ཁྲེ་ར་དམག་རྐྱབ་སྦེ་ཏེ་སྡོད་པའི་སྐབས་ཨིན་མས། ཏེ་གླིང་བཞི་གི་ཁ་ཐུག་ལུ་ཏེ་ཁྲེ་ཁྲེ་ར་དམག་ཐོན་ནི་ལས་མར་བོད་པ་གིས་དགའཝ་སྐྱིདཔ་མ་ཏེ་ཏེ་ལོག་ལངས་རྒྱུ་ལུ་ ཏེ་གླིང་བཞི་ལས་ཏེ་དམག་གི་རྒྱལ་ཁ་ཐོབ། ཏེ་གླིང་བཞི་གཡུལ་རྒྱལ་རྫོང་ཟེར་མི་འདི་བཏབ། དེ་ལས་ཕར་མགར་ས་ལུ་ཡང་ཏེ་མགར་ས་གི་རྒྱལ་ཁ་ཡང་ཏེ་ལྷག་མཇུག་ལུ་ཏེ་ཆ་མཉམ་ར་ཡར་དགེ་ལྡན་ཤིང་རྟ་པ་འདི་ཚུ་ཁོང་ར་ཏེ་ཆ་མཉམ་ར་ཕམ། ཏེ་གཡུལ་གཞི་དང་བཅས་པ་སྦེ་ཐོན་ཡར་སོང་སྟེ་ཏེ་ཡར་ལུ་མི་མ་པ་ལས་མེད་པར་ཏེ་མར་ཝང་ཚོ་ཆེན་བརྒྱད་ཀྱི་ཁ་ཐུག་ལས་ཏེ་ད་ཁྱད་མཚར་འདི་ཚུ་ཐུག་སྟེ་གི་ཡར་བཙུགས་ཏེ་གི་སྦེ་འབད་ཡི་གི་ལོ་རྒྱུས་མས། ད་ཨ་ནི་གི་སྐབས་ལས་ཏེ་ཡར་མགར་ས་བཀྲ་ཤིས་མཐོང་སྨོན་གྱི་རྫོང་འདི་ཚུ་ཡང་བཏབ། ཏེ་ང་བཅས་ནཱ་ནུབ་ཕྱོགས་ཀྱི་ཁ་ཐུག་འདི་ཧ་ལམ་ཅིག་ཏེ་ད་དེ་ཚུད་སོང་པ་ཏེ་སྨོ་ཤིག། དེ་ཚུད་སྦེ་སྦེ་ད་དེ་ལས་ཏེ་ཕར་ཉི་མ་ཤར་གྱི་ཁ་ཐུག་ལུ་ཏེ་གནམ་མེད་ས་མེད་ཅིག་དེ་ཁར་ག་ནི་འབད་མ་ཚུགས། ཏེ་ད་ཆོས་རྒྱལ་མི་འགྱུར་བརྟན་པ་འདི་ཏེ་ཕར་ཀྲོང་གསར་ཏེ་ཆོས་རྩེ་དཔོན་སློབ་དང་པ་བ་བསྐོས། ཏེ་ཁོ་གིས་སྦེ་ཕར་ལུ་ཏེ་དང་པ་ར་ཏེ་མང་སྡེ་སྡེ་བཞི་དབང་དུ་བསྡུ། ཏེ་ཀྲོང་གསར་གྱི་རྫོང་འདི་ཚུ་བཞེངས། ཏེ་ནཱ་ལས་མར་རྒྱ་སྐྱེད་བཏང་ནི་གི་ལཱ་འགོ་བཙུགས་པའི་སྒང་ཨིན་མས་པ་ལགས། ད་ཨ་ནི་སྦེ་ཨིན་མས། ཏེ་ནཱ་ཤར་ནུབ་གུང་གསུམ་ཏེ་ང་བཅས་ནཱ་ཤར་དར་བརྒྱད་ཝང་ཚོ་ཆེན་བརྒྱད་བར་སྐོར་ཚོ་དྲུག་དེ་བཟུམ་སྦེ་ཏེ་ད་རིམ་པ་བཞིན་དུ་སྦེ་ཧ་ལུང་བྱེའུ་བཞི། ད་ཨ་ནི་འདི་ཚུ་ཆ་མཉམ་ར་ཏེ་དབང་དུ་བསྡུ་ཚར་ཡི། ཏེ་དགོན་ལུ་འབད་བ་ཅིན་ཡར་དགོན་གྱི་ཁ་ཐུག་ལས་དགོན་ཁ་ཏེ་ཁ་མེད། དེ་ལས་ལ་ཡ་གླིང་བཞི་འདི་འདི་ཏེ་ཧེ་མ་ལས་ར་ཨིན་མས་སྨོ་ཤིག། ད་ཨ་ནི་སྦེ་འབད་འབད་འབད་ད་ད་ཨ་ནེམ་ཅིག་གི་བར་ན་ཀོ་ལུ་ད་རུང་ཏེ་ད་དགེ་ཚོགས་ཀྱི་དམག་གིས་ཡར་ལས་མར་ཏེ་སྡོད་མ་སྟེར་བར་ཏེ་ད་ང་བཅས་ར་ནཱ་ཤར་ཕྱོགས་འཁོར་ལོ་རྩིབས་བརྒྱད་ཏེ་དབང་དུ་བསྡུ་ནི་གི་ཕྱག་ལཱ་འདི་ཚུ་བརྩམ་ནི་གི་འཆར་གཞི་བརྩམས། ད་ཨ་ནེམ་ཅིག་སྦེ་ཏེ་སྡོདཔ་ཅིག་གི་བར་ན་ཀོ་ལུ་ད་རུང་ཡར་ལས་མར་ཏེ་ང་བཅས་ར་ཏེ་ད་དང་པ་ཚར་གཅིག་ཁོང་གིས་ཏེ་དམག་གི་ཆིངས་འདི་ཚུ་ཡང་བཟོ། ཏེ་ད་ནང་སོ་དངོས་གྲུབ་དང་འདི་ཚུ་ཡང་ཆ་མཉམ་ར་ཏེ་ཡར་བོད་ལུ་ལོག་སྟེ་གི་བཏང་། ཏེ་དམག་རྐྱབ་ནི་མེདཔ་བཟོ་སྟེ་འབད་ས་ཅིག་རུང་ཁོང་ཡར་ལྷོད་པའི་མཐའ་མ་ལུ་ད་རུང་ཁོང་གིས་ཆིངས་གན་རྒྱ་འདི་གུ་ཏེ་ཆ་མ་བཞག་པར་ད་རུང་བོད་གཞུང་གིས་ཏེ་ད་ནང་སོ་དངོས་གྲུབ་ཁོ་ར་མགུ་བཀལ་ཏེ་གི་སྦེ་ར་ལུང་ལུ་འོང་། ར་ལུང་གི་རྩིས་འདི་ཚུ་ཡང་ལེན། ཆ་མཉམ་ར་ཕར་འབྲུག་ཆེན་གྱི་ཁ་ཐུག་ལུ་རྩིས་སྤྲོད། ཡར་གྱི་ང་བཅས་ར་ཕྱག་མཛོད་བླ་ཚབ་ཡོད་རུང་ག་ཡི་བཏོན་བཏང་། ད་ཨ་ནི་སྦེ་ཏེ་འབད་འབད་འབད་ཏེ་ད་རུང་ལཱ་ལེགས་ཤོམ་འགྱོ་མ་བཏུབ་པར་ཏེ་ཁོང་གིས་འདི་འཕྲོ་མཐུད་དེ་ར་དམག་རྐྱབ་ནི་གི་འཆར་གཞི་མས་པ། ད་ཨ་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་སྤྱི་ལོ་1644མས། ཨ་ནི་སྐབས་ལུ་ད་ཨ་ནི་ཏེ་ཧེ་མ་ཁོང་གིས་ཏེ་དམག་ཐེངས་པོ་ཅིག་ཏེ་ཁོང་གིས་ག་ནི་འབད་མ་ཚུགས། ཁོང་ར་ཡང་ནཱ་བཙོན་ནང་ཚུད། དེ་ལས་ལོག་ཤུལ་ཤུལ་ད་ཏེ་དེ་ཚུ་ཡང་ཏེ་ཡར་ལས་མར་བོད་གཞུང་གིས་ཏེ་ཁོང་ར་གིས་མི་བཏང་། དེ་ལས་དཔོན་སློབ་རིག་འཛིན་སྙིང་པོ་བཀའ་དྲིན་ཆེ། ཏེ་དེ་གི་སྐབས་ལུ་དཔོན་སློབ་རིག་འཛིན་སྙིང་པོ་གིས་ངོ་ཆེན་ཞུ་སྟེ་གི་སྦེ་ཏེ་ཁོང་ར་ག་ཡི་ཏེ་ད་དམག་དཔོན་21འདི་ཡར་ལོག་བཏང་སའི་མཐའ་མ་ལུ་ཁོང་ཡར་ལྷོདཔ་ཅིག་ག་ཅི་འབད། ད་རུང་དམག་འཁྱིད་ར་ལུང་ལུ་འོང་། ར་ལུང་གི་ག་ཡི་དབང་ཚད་འཕྱོག་ཨ་ནི་སྦེ་འབད། ད་ཨ་ནི་སྦེ་ད་ཏེ་བོད་སོག་གི་དམག་དཔུང་ཏེ་ཧེ་མ་སྤྱི་ལོ་1644ལུ་ཏེ་ནཱ་བཙུགས་མི་འདི་ཁོང་གིས་ཏེ་ག་ནི་འབད་མ་ཚུགས་པར་ཏེ་ཁོང་ར་ཡང་ཏེ་ད་དམག་མི་འདི་ཚུ་ལུ་སྲོག་ལུ་ཉེས་སྐྱོན་མེད་པའི་གི་གོ་ཁྲབ་མཚོན་ཆ་ག་ཡི་ནཱ་ཚུད། དམག་དཔོན་འདི་ཚུ་ཡང་ཏེ་ཁྲིམས་ལུ་ཚུད། ད་རུང་དེ་གིས་མ་ཉན་པར་ཏེ་སླར་ཡང་ཏེ་ད་དམག་རྐྱབ་ནི་གི་ཏེ་འཆར་གཞི་བཀྲམ། ཏེ་དེ་ག་ལུ་ཡོདཔ་ཅིག་ང་བལྟ་བ་ཅིན་སྤྱི་ལོ་1648དེ་ཅིག་ཡར་སོ་ནུག། ཏེ་ཧེ་མ་གི་ཁོང་གི་དགེ་སོག་གི་དམག་དཔོན་དམག་ཐེངས་དང་པོ་འདི་ནཱ་བཙུགས་པའི་གི་སྐབས་ལུ་སྤྱི་ལོ་1644སྨོ་སྨོ། 42ལུ་ཁོང་ཡར་བོད་གཞུང་དགའ་ལྡན་ཕོ་བྲང་གིས་ཐོབ་པས། 42ལུ་ཐོབ་ཅི་ར་ང་བཅས་ཀྱིས་ནཱ་ལས་ཡར་འབུལ་བ་འདི་ཚུ་ཕུལཝ་ད་ལུ་ཁོང་གིས་ཉན་མ་བཏུབ་པར་ང་བཅས་ཡང་ཁོང་གི་འོག་ལུ་འཛུལ་དགོ་ཟེར་བའི་གི་ལོ་རྒྱུས་སླབ་ཐོནམ་ལས་བརྟེན་ཏེ་གིས་ད་ཏེ་དེ་ཚེ་ལས་ཞུ་ཚར་ཡི་པ་སྨོ། ད་ལོག་ཅི་ར་སླབ་པ་ཅིན་ཏེ་ད་ཅི་མེད། ད་དེ་ལས་དམག་ཁོང་གིས་ཡར་ལས་མར་དམག་ནཱ་བཙུགས། སྤྱི་ལོ་1644ལུ། ནཱ་ག་ནི་འབད་མ་ཚུགས་པའི་ཁར་ཁོང་ར་ཆ་ཁྱབ་ནཱ་ཏེ་དཔོན་འདི་ཚུ་ནཱ་ཚུད། ད་རུང་ཏེ་སྤྱི་ལོ་1644ལས་46ཚུན་ཚོད་ཁོང་ར་ཏེ་ད་ནང་སོ་དངོས་གྲུབ་དང་ཏེ་སྡེ་པ་འབྲོང་རྩེ་པ་འདི་ཚུ་ཏེ་ཆ་མཉམ་ར་སྤུ་ན་ཁ་ལུ་བཙོན་ནང་ལུ་ལུས་པའི་གི་མཐའ་མ་ལུ་ལོག་ཡར་བཏང་། ཡར་ལྷོདཔ་ཅིག་ཁོང་གིས་ག་ཅི་འབད། དེ་ལས་ད་རུང་ཡར་བོད་གཞུང་དཀྲོགས། ད་བོད་གཞུང་དཀྲོགས་ཟེར་རུང་ཏེ་བོད་གཞུང་ཟེར་རུང་ལཱ་འབད་མི་ཁོང་ར་ཨིན་མས། ཏེ་ར་ལུང་གི་དུས་ཚོད་དེ་སྦེ་འབད་འབད་འབད། དེ་ལས་ཏེ་ད་ཨ་ནི་ག་ལས་ཏེ་སྤྱི་ལོ་1648ཡར་སོ་ནུག། གནམ་ལོ་འབད་བ་ཅིན་ས་བྱི་མས་པ། ཏེ་དེ་ལས་ཏེ་ད་རུང་ཡར་ལས་མར་དམག་རྐྱབ་ནི་གི་འཆར་གཞི་བཏབ། ཏེ་དང་པ་ར་ཏེ་ད་ཁོང་གིས་མོ་བཏབ་བཏབ་མས། ཏེ་ང་བཅས་ར་མོ་བཏབ་ད་ལུ་ཏེ་ཆོས་སྐྱོང་འདི་ཚུ་ཕབ་སྟེ་གིས་མོ་བཏབ་འབདཝ་ད་ལུ་ཏེ་ད་ཨ་ནི་ལས་ཏེ་དེའི་སྐབས་ལུ་ཏེ་བོད་དང་སོག་པོ་གི་དམག་ཁ་བསྡོམས། ཏེ་ཧེ་མ་འབྲུག་ལས་ཕམ་ཕམ་གྱི་གཏམ་སྙན་གྲགས་འདི་ཏེ་ཁྱབ་སྟེ་ཡོདཔ། ཏེ་འབྲུག་པའི་གི་དམག་ལས་ཁོང་གིས་རྒྱལ་ཁ་མ་ཐོབ་ཟེར་ཨིན་མས། བླ་མ་ལྷོ་ལུ་བཞུགས་ནུག། འབུལ་བ་ལྷོ་ལ་བརྒྱབ་སོང་། དངོས་གྲུབ་འབྲུག་པའི་བདུད་དུ་ནོར་བུའི་བྱ་ར་བྱས་སོང་ཟེར་མི་གི་ཞབས་ཁྲ་འདི་ཚུ་གིས་ཏེ་ཡར་ཏེ་ཁྱབ་སྟེ་ཏེ་ཁོང་གནམ་མེད་ས་མེད་མངའ་ཐང་རྒྱས་དྲགས་ཆེ་དྲགས་ཨིན་ཟེར་སླབ་སྟེ་འབད་ས་ཅིག་རུང་ལྷོ་ལུང་པའི་གི་དམག་ལུ་ཁོང་གིས་འབད་མ་ཚུགས་ཟེར་བའི་གི་གཏམ་ངན་འདི་ཏེ་བཟློག་ནི་གི་ཏེ་ཁོང་ར་ནཱ་ལོ་གཉིས་དེ་ཅིག་ཏེ་རོགས་ཀྱི་འོག་ལུ་འོག་ཁང་ནང་ལུ་ཚུད་དེ་སྡོདཔ་གི་ཏེ་ཧིང་ནས་བླུག་ནི་གི་དོན་དག་ལུ་ཧེ་མ་ཐེངས་པོ་ཅིག་ཁོང་ལུ་མཐུན་འགྱོ་ནི་གི་ཐབས་ཤེས་ལུ་ཏེ་ད་ཅི་འབད་ས་ཏེ་ད་གན་རྒྱ་འདི་ཚུ་བཟོཝ་སྨོ། ཏེ་དེ་གུ་ལུ་ཏེ་གནས་ཚུལ་བ་ལཱ་ཁག་འདུག་པ་ཏེ་ཨིན་མས། ད་ཨ་ནི་སྦེ་ཏེ་དོན་དག་ལུ་ཏེ་ད་དང་པ་ར་ཏེ་ད་ག་ཅི་འབད་ནུག་ཟེར་བ་ཅིན་ཏེ་ མ་པ་ལས་ར་མི་བཞག་ནི་སྦེ་དམག་འདི་རྐྱབ་ར་རྐྱབ་ནི་སྦེ། ཏེ་ད་ང་བཅས་ཀྱི་ལྷོ་ལུངམ་འདི་ཡར་བོད་གཞུང་དགའ་ལྡན་ཕོ་བྲང་གི་འོག་ལུ་བསྡུ་ནི་གི་བསམ་ངན་ཏེ། ད་ཨ་ནི་གིས་སྦེ་ཏེ་དམག་གི་གྲ་སྒྲིག་ཧེ་མ་ལས་ཆེཝ་སྦེ་ཏེ་རྐྱབ། ཏེ་དང་པ་ར་དམག་རྒྱལ་ཁ་ཐོབ་མི་ཐོབ་བལྟ་ནི་གི་དོན་དག་ལུ་ཏེ་ཁོང་གིས་དེ་ལས་ཏེ་མི་གི་ཁོག་པ་ལུ་ལྷ་ཕབ་སྟེ་གི་སྦེ་འབདཝ་ད་ལུ་ཨ་ནི་ཁར་ལུ་ཏེ་ལྷ་གིས་ཏེ་ཁྱེད་ཀྱིས་དམག་རྒྱལ་ཁ་མི་ཐོབ་ཟེར་ལུང་བསྟན་གནང་ནུག་པ་ཏེ། ནཱ་རོའི་སྤྲུལ་པ་ངག་དབང་རྣམ་རྒྱལ་གྱིས། ལྟ་སྒོམ་སྤྱོད་འབྲས་བཞིའི་སྒོ་དག་ནས། སྣང་སྲིད་ཁམས་གསུམ་དབང་དུ་སྡུད་པ་ལ། འདྲེན་ཆུང་བོད་ཀྱི་གནས་སུ་ག་ལ་འགྱུར་ཟེར། ངག་དབང་རྣམ་རྒྱལ་ཟེར་མི་འདི་པཎ་ཆེན་ནཱ་རོ་ཏ་པ་གི་སྤྲུལ་པ་ཨིན། ལྟ་བ་སྤྱོད་པ་སྒོམ་པ་ག་ཅི་གི་ཐད་ལས་འབད་ས་ཅི་རུང་ཏེ་ད་མཐར་ཕྱིན་ཟིན་པ་སངས་རྒྱས་དང་བྱང་ཆུབ་སེམས་དཔའ་ཨིན་མས། ཁོ་ཏེ་སྣང་སྲིད་ཁམས་གསུམ་ཟིལ་གྱིས་གནོན། སྲིད་གསུམ་དབང་དུ་བསྡུས། མེན་སྲིད་གསུམ་ཟིལ་གྱིས་གནོན། ཁམས་གསུམ་དབང་དུ་བསྡུས་པའི་གི་ཏེ་ས་ལ་གནས་པའི་གི་བྱང་ཆུབ་སེམས་དཔའ་ཅིག་ཨིན་པས། དེ་བཟུམ་ལུ་ཁྱེད་ཀྱིས་འདྲེན་ཆུང་བོད་ཀྱི་གནས་སུ་ག་ལ་འགྱུར་ཟེར། བླ་མ་བླ་ཆུང་དཔོན་ཆུང་ཏེ་བོད་ཀྱི་ཏེ་བླ་མི་མཁས་ཟེར། ཁྲབ་ཆེན་དར་ལ་གྱད་དར་མཁས་ན་ཡང་། ངན་སྔགས་དུག་མདའ་བསྟན་པ་ག་ལ་བྱེད་ཟེར། ཁྱེད་ནཱ་ལས་ཕར་གོ་ཁྲབ་མཚོན་ཁྲབ་ག་དེ་སྦེ་འབག་སྟེ་འབད་ས་ཅི་རུང་རོགས་མར་ལས་ཡར་གསང་སྔགས་གྲུབ་པའི་གི་རིག་འཛིན་ཆེན་པོ་ངན་སྔགས་ཀྱི་བདག་པོ་ཆོས་སྐྱོང་ཡེ་ཤེས་མགོན་པོ་གི་རྒྱབ་རྟེན་དང་བཅས་པ་ཨིན་པས། ཁྱེད་ཀྱིས་གོ་ཁྲབ་དང་མཚོན་ཁྲབ་ཀྱིས་རོགས་ཀྱི་ངན་སྔགས་ལུ་ཏེ་གསང་སྔགས་དང་རིག་སྔགས་འདི་ཚུ་ལུ་གླགས་མི་ཁེལ་ཟེར། འཇིག་རྟེན་ལྷ་ལ་སུས་མཆོད་རེམ་ན་ཡང་། ཡེ་ཤེས་ལྷ་ཡི་བཀའ་ཆད་ག་ལ་འདུག་ཟེར། ཁྱེད་འཇིག་རྟེན་གྱི་ལྷ་ཏེ་ཙང་ཙ་ཙན་ཙི་རྒྱལཔོ་དང་རྒྱལཔོ་འདི་ཚུ་ལུ་བརྟེན་ཏེ་གི་སྦེ་དམག་རྐྱབ་པ། རོགས་མར་ཆོས་སྐྱོང་ཡེ་ཤེས་མགོན་པོ་ཟེར་མི་འདི་འཇིག་རྟེན་ལས་འདས་པའི་གི་ཆོས་སྐྱོང་ཨིན་པས་ཟེར། འཇིག་རྟེན་ན་ཡོད་པའི་གི་སྣང་སྲིད་ལྷ་འདྲེ་ཐམས་ཅད་ཆ་མཉམ་ར་ཆོས་སྐྱོང་ཡེ་ཤེས་མགོན་པོ་གི་འཁོར་ཨིན་པས། ཏེ་ད་ཁྱེད་ཀྱིས་ཁོ་ལུ་ག་དེ་འབད་ཚུགས་ནི་ཟེར། དཔེ་བཞག་པ་ཅིན། སྲ་ཞིང་མཁྲེགས་པ་རྡོ་རྗེ་ཕ་ལམ་ལ། མཚོན་ཆ་རྣོ་ཡང་འབེབས་པ་ག་ལ་སྲིད་ཟེར། ང་བཅས་ར་རྡོ་རྗེ་ཕ་ལམ་ལས་གྲུབ་པའི་གི་ད་རྡོ་རྗེ་ཕ་ལམ་ཟེར་མི་འདི་མིག་གིས་མི་ཤེས་འོང་། ད་རེས་ནངས་པ་ཌའི་མོནཌ་ཟེར་སླབ་མི་འདི་མས་སྨོ། མ་པ་རྡོ་ཡི་གི་རིགས་ཅིག་ར་ཨིན། ཨ་ནི་ལུ་བཟོ་བཞག་བཞག་པའི་གི་མཚོན་ཆ་འདི་ལུ་མཚོན་ཆ་གཞན་ང་བཅས་ར་ལྕགས་ཀྱིས་བཟོ་བཟོཝ་དང་རྡོ་གཞན་ག་ཅི་གུ་ཅི་གིས་བཟོ་བཟོཝ་གི་རྡོ་རྗེ་ཕ་ལམ་གྱི་མཚོན་ཆ་འདི་ལུ་གླགས་མི་ཁེལ་ཟེར། དེ་འབདཝ་ལས་བརྟེན་ཏེ་གི་སྦེ་དམག་མ་རྐྱབ་པ་ཅིན་དྲག། དམག་གི་རྒྱལ་ཁ་མ་པ་ལས་མི་ཐོབ་ཟེར་ལུང་བསྟན་གནང་ནུག་པ་ཏེ། ཕྲན་བུ་ཆུང་གི་དམག་རྣམས་སྙིང་རེ་རྗེ་ཟེར། ད་དེ་ཚུ་འདི་ཆེ་ཟེར་ཨིན་མས། རྒྱལ་ཆེན་སྡེ་བརྒྱད་མི་རྣམས་ཐམས་ཅད་ཀུན། བསད་ཀྱང་ངན་སོང་གསུམ་དུ་ག་ལ་གཏོང་ཟེར། དཔལ་འབྲུག་པ་རིན་པོ་ཆེ་གིས་ཏེ་དམག་གི་མངའ་འོག་ལུ་ཚུད་དེ་ཤི་མི་འདི་ཚུ་མ་པ་ལས་ར་ངན་སོང་ལུ་མི་འགྱོ་ཟེར་ཨིན་མས། བྱང་ཆུབ་སེམས་དཔའ་འདི་ཚུ་གི་ཐུགས་རྗེ་དང་སྨོན་ལམ་ལུ་བརྟེན་ཏེ་གི་སྦེ་གང་ལ་གནོད་པ་བྱེད་ཀྱང་བདེ་འབྲེལ་བ། དེ་ཡི་འབྱུང་གནས་དེ་ལ་ཕྱག་འཚལ་ལོ་ཟེར་མི་འདི་ཨིན་མས་པ། ད་ཨ་ནི་སྦེ་འབད་ནི་འདི་གིས་ཏེ་རྒྱལ་ཆེན་སྡེ་བརྒྱད་མི་རྣམས་ཐམས་ཅད་ཆ་མཉམ་ར་ཏེ་ད་མར་ལྷོ་ལུ་ཁྱེད་དམག་རྐྱབ་པར་འགྱོ་བསད་དེ་འབད་ས་ཅིག་རུང་ངན་སོང་གསུམ་དུ་འདི་དཔལ་འབྲུག་པ་རིན་པོ་ཆེ་འཕགས་པ་སྤྱན་རས་གཟིགས་རྡོ་རྗེ་འཛིན་པ་ཆེན་པོ་གིས་མི་བཏང་ཟེར། ད་ཨ་ནི་འབདཝ་ད་གླང་གི་ལོ་ལ་འགོང་པོ་སྤུན་དགུ་པོ། སྨོན་ལམ་དབང་གིས་ཐམས་ཅད་སྒྲོལ་བར་ནུས་ཟེར། འགོང་པོ་ཟེར་བ་ཅིན་ཏེ་ད་བསྟན་པ་ལུ་གནོད་པའི་གི་ད་དམ་སྲི་མི་མ་ཡིན་འབྱུང་པོ་འདི་ཚུ་མས། ཕག་གི་ལོ་ལ་རྒྱལ་སྲས་ཐུགས་རྗེ་མྱུར་ཟེརཝ་ད་ཏེ་ང་བཅས་ར་འཕགས་པ་སྤྱན་རས་གཟིགས་རྒྱལ་སྲས་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་རྣམ་སྤྲུལ། ཏེ་ཁོ་ལས་བརྟེན་ཏེ་རྐྱེན་ངན་བོད་དམག་མི་རྣམས་སྙིང་རེ་རྗེ་ཟེར། ཁྱེད་དམག་ཕམ་འོང་ཟེར་ཨིན་མས། ད་ཨ་ནི་སྦེ་ཏེ་དེ་སྦེ་ལུང་བསྟན་གནང་སྟེ་འབད་ས་ཅིག་རུང་དེ་ལུ་ཡང་ཆ་མ་བཞག་པར། ཏེ་ད་མོ་ནང་ལས་ཏེ་ག་དེ་སྦེ་ཐོན་འོང་། ཏེ་ག་དེ་སྦེ་ཨིན་ས་ཅིག་རུང་ཏེ་ད་ང་བཅས་དེ་ཁར་ཨ་ཙི་ཙི་དམག་ཨ་ཙི་ཙི་ཉུང་སོང་ནུག་པ། ད་རེས་དམག་སྟོབས་ཆེན་པོ་སྦེ་སྒྲིག་རྐྱབ་པའི་སྒང་ལས་ཤུལ་ཁོང་ཆ་ཁྱབ་ཀྱིས་ང་བཅས་ལུ་ག་དེ་འབད་ཚུགས་ནི་ཟེར་ཨིན་མས། ཏེ་དམག་གི་རྒྱལ་ཁ་མི་ཐོབ་ཟེར་ཏེ་ལྷ་གི་ལུང་བསྟན་གསལ་རི་རི་སྦེ། ཏེ་ད་ཁོང་ཟེར་མི་འདི་རུང་ས་ལ་གནས་པའི་བྱང་ཆུབ་སེམས་དཔའ་རྒྱབ་རྟེན་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་འཇིག་རྟེན་ལས་འདས་པའི་གི་ལྷ། དེ་ལུ་ཏེ་དམག་ཟེར་ཏེ་ང་བཅས་ཀྱི་ཏེ་མི་གི་དམག་གདོང་ཁར་ཐོན་མི་འདི་ཏེ་འགྱུར་བ་མེད་དེ། ཆོས་སྐྱོང་ཡེ་ཤེས་མགོན་པོ་གིས་སྣང་སྲིད་ལྷ་སྲིན་ཐམས་ཅད་ཆ་མཉམ་ར་དབང་དུ་བསྡུས་ཏེ་གི་སྦེ་ཏེ་འོང་མི་སྒང་ལས་ཏེ་ད་ང་བཅས་ར་དཔལ་ཡེ་ཤེས་མགོན་པོ་ཟེར་མི་འདི་ཚུ་ཏེ་ད་སྣང་སྲིད་ཀྱི་ལྷ་འདྲེ་ཐམས་ཅད་དབང་དུ་བསྡུ་བའི་འཁོར་ལོས་སྒྱུར་བའི་རྒྱལ་པོ་མས། ནག་པོ་ཆེན་པོ་འདི་སྨོ། འཁོར་ལོས་སྒྱུར་བ་ཆེན་པོ་ཕྱག་བཞི་པ་ཟེར་ནག་པོ་དུག་མོའི་ཚོགས་ཀྱི་གཙོ་བོ་ཨིན་པས། ད་དེ་ཚུ་ལུ་ཏེ་གླགས་མི་ཁེལ་ཟེར་ཏེ་ད་ཧེ་མ་ལུང་བསྟན་ཞུ་མི་ཁོང་ར་མས། ལུང་བསྟན་ལུ་ཆ་མ་བཞག་མི་ཁོང་ར་མས། ཏེ་ད་ག་དེ་སྦེ་འབད་ཚུགས་མི་ནུག་ཏེ་སྨོ་ཤིག། ཏེ་ཁོང་ར་ར་ཏེ་ད་ང་བཅས་ལུ་བསོད་བདེ་བསོད་ནམས་ཟེར་བའི་སྒང་ལས་ཏེ་དེ་ལས་རྫ་མ་ལྷང་ཁ་མི་ཆག་ཟེར་ནི་ཅིག་སླབ་ནི་ཡོདཔ། ཨ་ནི་བཟུམ་སྦེ་འོང་ནི་མས། ད་ཨ་ནི་སྦེ་འབད་དེ་ལས་ཏེ་ད་ཁོང་ར་ཏེ་ཧེ་མ་ང་བཅས་ཨ་ཙི་ཙི་མར་ཁོང་གི་ས་ཡི་གི་རྒྱུ་ཆ་ལེན་མ་ཚུགས། ཏེ་ང་བཅས་ཀྱི་དམག་འདི་ཏེ་ཨ་ཙི་ཙི་ཏེ་ད་གྱངས་ཁ་ཉུང་འབད་ནི་འདི་གིས་སྨོ། ད་འདི་ནང་ལས་མར་སོག་པོ་དང་ང་བཅས་ར་ཏེ་རི་བོ་དགེ་ལྡན་པའི་གི་དམག་ཁ་བསྡོམས། ཏེ་ད་ཨ་ནི་སྦེ་བླུག་པའི་སྒང་ལས་ཁོང་གིས་འབད་ར་མི་ཚུགས། ད་ཁོང་འདི་ཏེ་བཅོམ་ར་བཅོམ་དགོ། ང་བཅས་དགའ་ལྡན་ཕོ་བྲང་པའི་མངའ་འོག་ལུ་བཙུགས་ར་བཙུགས་དགོ་ཟེར། ད་ཨ་ནི་དམག་གི་བཅའ་སྒྲིག་རྒྱས་ཤིང་རྒྱས་སྦེ་ཏེ་རྐྱབ། ཏེ་སྤྱི་ལོ་1648་གནམ་ལོ་འབད་བ་ཅིན་ས་བྱི་ཏེ་ཟླཝ་10པའི་ནང་ལུ་ད་རུང་བོད་སོག་པོ་ཧོར་ཨ་ནི་གི་དམག་གསུམ་བསྡོམས་ཏེ་གི་སྦེ་དམག་གནམ་མེད་ས་མེད་ཀྱི་ཤིན་ཏུ་སྟོབས་ཆེ་དྲགས་སྦེ་ ཏེ་ནཱ་འབྲུག་ནང་ལུ་ཏེ་དེ་ལས་དམག་རྐྱབ་པར་བཙུགས་བཙུགསཔ་ཨིན་པས། ད་ཨ་ནི་སྦེ་ཏེ་ད་བོད་གཞུང་དགའ་ལྡན་ཕོ་བྲང་པའི་གི་དམག་ཐེངས་གཉིས་པ་འདི་ཏེ་སྤྱི་ལོ་1648། ཏེ་རང་ཟླ་འབད་བ་ཅིན་10པ་གནམ་ལོ་འབད་བ་ཅིན་ས་བྱི་མེན་པ། ད་ཨ་ནི་གི་སྐབས་ལུ་ཏེ་ད་དམག་གནམ་མེད་ས་མེད་སྦོམ་སྦེ་ར་བཙུགས་བཙུགསཔ་ཨིན་མས། ཁོང་གིས་སོག་པོ་གི་དམག་བོད་ཀྱི་དམག་ཧོར་གྱི་དམག་སྦེ་ཏེ་ད་སོག་བོད་ཧོར་གསུམ་གྱི་དམག་གཅིག་ཁར་བསྡོམས། དམག་གནམ་མེད་ས་མེད་ཀྱི་སྟོབས་ཆེ་དྲགས་སྦེ་ལྷོ་འབྲུག་ནང་ལུ་བཙུགསཔ་ད་ལུ་ཏེ་ཨ་ནི་གི་སྐབས་ལུ་ཏེ་མ་པ་སྤྱིར་བཏང་གི་ཏེ་ཆོས་སྐྱོང་གི་ཏེ་ལུང་བསྟན་འདི་ཚུ་ཡང་ཏེ་མ་པ་ར་ར་དམག་འདི་མ་ཐུབ་པས། ཏེ་ཐོན་ནུག། ཏེ་ཨིན་རུང་ཡང་དེ་ཚུ་ལུ་ཡང་ཆ་མ་བཞག་པར་ཏེ་ནང་སོ་ཨའུ་གི་འདི་བསོད་ནམས་ཆོས་འཕེལ་ཁོ་ར་གིས་འགོ་བཀལ། ཏེ་སོག་པོ་གི་རྒྱལ་པོ་གུ་ཤྲི་ཁཱན་གྱིས་སྦེ་ཏེ་ད་ང་བཅས་ཀྱི་ལྷོ་ལུངམ་འདི་ཨིན་ཅི་མིན་ཅི་ར་ད་ཁོང་གི་དབང་དུ་བསྡུ་ནི་གི་བསམ་སྦྱོར་ངན་པ་ཅིག་བསྐྱེད་ད་ནུག་པ་ལགས། ད་ཨ་ནི་གི་སྐབས་ལུ་དམག་དཔོན་གྱི་གཙོ་བོ་ཏེ་ད་འདི་བསོད་ནམས་ཆོས་འཕེལ་ཁོ་རའི་གི་ཚ་བོ་ཏེ་ནང་སོ་ནོར་བུ་ཟེར་མི་འདི་ད་ཨ་ནི་ཨིན་པའི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབད་སྒང་ལས་ཏེ་ད་ཨ་ནི་གཙང་དམག་དང་དབུས་དམག་སྦེ་སོ་སོ་ཡོད་དོ་ཨིན་མས། ཏེ་ནང་སོ་ནོར་བུ་འདི་ཁོ་ར་གཙང་པ་སྦེ་འབད་ནི་འདི་གིས་དེ་ལས་དབུས་དམག་ཚུ་ཕར་མགར་ས་ལས་མར་བཙུགས། ས་རོང་དོ་ས་ལས་མར། ཏེ་གཙང་དམག་འདི་ཚུ་ཁོ་ར་གིས་འཁྱིད་ཞིནམ་ལས་ཕར་ལས་སྦེ་ནཱ་ལམ་བདེ་ས་ལས་མར་སྦེ་འཁྱིད་དེ་གིས་སྦེ་ཏེ་མར་འོང་། ཏེ་ད་ང་བཅས་ར་མར་སྤ་རོ་ཚོང་འདུས་ལུ་ཏེ་འབྲུག་ཆོས་སྡིངས་ལུ་དེ་ལས་ཏེ་དམག་སྒར་འདི་ཚུ་ཡང་བཅགས། ཏེ་ད་གྲ་སྒྲིག་སྦོམ་སྦེ་ར་རྐྱབ། ཏེ་དམག་བླུག་ནི་ཟེར་ཏེ་ཨ་ནི་སྦེ་སྡོད་པའི་ཅིག་གི་བར་ན་ཀོ་ལུ་ཏེ་ད་ད་རུང་བོད་པའི་གི་དམག་སྡེ་ཚན་ཅིག་ཏེ་ད་རིམ་པ་བཞིན་དུ་ནཱ་ཐིམ་ཕུག་སེམས་རྟོགས་ཁ་ཚུན་ཚོད་ལྷོད་པའི་གི་ལོ་རྒྱུས་ཨིན་པས། སེམས་རྟོགས་ཁ་གི་མར་ལུ་ཡང་དམག་སྒར་ཆགས། ཏེ་ཨ་ནི་སྦེ་ཏེ་སྡོད་པའི་ཅིག་གི་བར་ན་ཀོ་ལུ་ཏེ་ཁ་སྤ་རོ་གི་ཏེ་དཔོན་སློབ་འདི་སྤ་རོ་སྤྱི་བླ་འདི་ཏེ་ཆོས་རྗེ་ལ་མངོན་པ་ཏེ་བསྟན་འཛིན་འབྲུག་གྲགས་ཨིན་པས་ལགས། ད་ཨ་ནི་ཁོ་གིས་ཏེ་འབྲུག་ཆོས་སྡིངས་ཀྱི་ཐང་ནང་གི་ཏེ་དམག་སྒར་གྱི་ལྟེ་བ་ནང་ལུ་ཏེ་ད་ཁོ་གི་དམག་གི་ཁ་ཐུག་ལས་སྦེ་འབད་ཞིནམ་ལས་མར་བོད་པའི་གི་དམག་འདི་ཚུ་ཆ་མཉམ་གློ་བུར་དུ་ག་ཨིན་སུ་ཅིག་མེད་པར་ཏེ་བཅོམ་སྟེ་བདའ་ཆིཝ་ལས་ཏེ་ད་དེ་ནང་ལས་ཏེ་ཁོང་ར་ཆ་མཉམ་ར་བྱོག། ཏེ་གཞན་འདི་ལུ་ཁོང་གི་འགོ་བདག་འདི་ར་ཏེ་ནང་སོ་ནོར་བུ་ཨིན་མས། ནོར་བུ་ཁོ་ར་ཡང་ཏེ་ག་ཅ་གུ་ཅ་མེད་པར་ཏེ་བྱོག་སྟེ་གིས་སྦེ་ཏེ་ད་ཕར་སྡོད་ས་མེད་པར་ཕྲང་ཕྲང་ར་ཏེ་ནཱ་ལས་ཡར་ཏེ་ཕར་རི་བལྟ་སྟེ་གིས་བྱོག་འགྱོ། ཏེ་ནཱ་ལས་གོ་མཚོན་ཡར་ལས་མར་འབག་འོང་མི་གི་ཅ་ལ་འདི་ཚུ་ཆ་མཉམ་རྟ་ལས་འགོ་བཙུགས་ཏེ་ཆ་མཉམ་ར་ནཱ་ཏེ་འབྲུག་པའི་གི་དམག་གི་ལག་པར་ཚུད་སྦེ་སྦེ་ཏེ་ཐ་ན་གཞན་འདི་ལུ་ཏེ་ད་དམག་དཔོན་འགོ་བདག་འདི་ར་ཏེ་ནང་སོ་ནོར་བུ་ཁོ་ར་ཨིན་མས་ས། ཏེ་ཁོ་ར་ཡང་བྱོག་སྟེ་གིས་སྦེ་ཏེ་ཡར་ཕ་རི་ལུ་ཏེ་གུང་ཅིག་ནང་ལུ་འཛུལ་སྡོད་པའི་གི་ལོ་རྒྱུས་མས་པ། ཏེ་ཨ་ནི་གི་སྐབས་འདི་ལུ་ཏེ་ང་བཅས་ར་ས་སྐྱ་བདག་ཆེན་ཏེ་ད་ངག་དབང་ཀུན་དགའ་བསོད་ནམས་ཀྱིས་ཏེ་ཧེ་མ་ལས་ཏེ་ད་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་མཐུན་ལམ་དེ་བཟུམ་སྦེ་དཔལ་འབྲུག་པ་རིན་པོ་ཆེ་དང་གཅིག་ཁར་ཁོང་ར་ཡབ་སྲས་ཚུ་གུ་ལས་མར་ར་ཏེ་གནམ་མེད་ས་མེད་ཀྱི་ད་མཐུན་འབྲེལ་ཡོད་པ་དེ་སྨོ་ཤིག་ལགས། ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་ཞབས་དྲུང་ཟེར་མི་གི་མཚན་གནས་ཏེ་ད་ཧེ་མ་ཁོང་ར་གིས་ཏེ་ད་ས་སྐྱ་གི་ཁ་ཐུག་ལས་ཕུལ་ཕུལཝ་ཨིན། ད་ཨ་ནི་སྦེ་འབད་འབད་ནི་འདི་གིས་ཏེ་ད་བོད་གཞུང་དགའ་ལྡན་ཕོ་བྲང་ལུ་ཡང་ཏེ་རོགས་ས་སྐྱ་གོང་མ་ཟེར་མི་འདི་ཏེ་ཡར་བོད་ལུ་འབད་བ་ཅིན་ཏེ་ཧེ་མ་ཏེ་བོད་འགྲོ་མགོན་ཆོས་རྒྱལ་འཕགས་པ་གིས་ཏེ་བོད་ཁྲི་སྐོར་13། བོད་ཁྲི་སྐོར་13ཟེར་མི་འདི་ར་འགྲོ་མགོན་ཆོས་རྒྱལ་འཕགས་པ་གིས་ཏེ་བོད་འདི་དབང་སྡུད་པའི་གི་སྐབས་ལུ་བཟོ་བཟོཝ་སྨོ། བོད་ཁྲི་སྐོར་13ཟེར་བཅད་དེ་གིས་སྦེ། ད་ཨ་ནི་སྦེ་ཨིན། ད་ཨ་ནི་སྦེ་འབད་འབད་ནི་འདི་གིས་ས་སྐྱ་ཏེ་རོགས་ཡར་བོད་གཞུང་ལུ་ཡང་གནམ་མེད་ས་མེད་ཀྱི་བརྩི་མཐོང་འདུག་པ། ད་ལྟོ་ར་འབད་དེ་འབད་ས་ཅིག་རུང་ཏེ་ད་རྒྱལ་བ་རིན་པོ་ཆེ་ཏེ་ད་ཡར་ལྟོ་བཞག་པའི་འོག་ལས་དེའི་འོག་ལས་ར་ཁྲི་འདི་ས་སྐྱ་བདག་ཆེན་གྱི་ཁྲི་རྐྱབ་དགོ་པ་ཏེ་ཁོང་ར། ད་ཨ་ནི་གི་ཤུལ་ཤུལ་ད་འདི་ཏེ་དགའ་ལྡན་ཁྲི་པ་ད་ཨ་ནི་སྦེ་ཁྲིའི་ཐོབ་ཐང་འདི་ཚུ་ཡང་ཨ་ནི་སྦེ་འདུག། ད་ཨ་ནི་སྦེ་འབད་འབད་འབད་ཏེ་ད་ས་སྐྱ་བདག་ཆེན་ཏེ་ད་ངག་དབང་ཀུན་དགའ་བསོད་ནམས་ཀྱིས་ཏེ་ང་བཅས་ཀྱི་འབྲུག་དང་གཅིག་ཁར་མཐུན་ལམ་ཏེ་ཡར་བོད་གཞུང་ལུ་ཡང་ཏེ་ཁོ་བླ་ཆེན་གྱི་ཏེ་མིང་གོ་གནས་སྦོམ་ཡོད་མི་ཅིག་འབདཝ་ལས་ཏེ་ད་ཐུགས་ཀྱིས་བཟོད་མ་ཚུགས་པར་ད་སྤྱིར་བཏང་གི་ང་བཅས་ར་ད་དམག་ཟེར་མི་འདི་འགོ་བཙུགས་པའི་སྒང་ལས་ཏེ་ལཱ་ལེགས་ཤོམ་འབད་ནི་ཅིག་འགོ་བཙུགསཔ་མེན་མས། རྒྱལ་རུང་འདྲ་ཕམ་རུང་འདྲ་དམག་ཟེར་མིང་བཏགས་ད་ཞིནམ་ལས་ཁོ་དེ་ནང་ལུ་ཏེ་ད་གྱོང་གུད་ཅིག་མ་ཕོག་པར་མ་པ་ལས་ར་མི་སྡོད་པར་ཏེ་རྒྱལ་ཡི་ཟེར་སླབ་རུང་ར་ད་ཕམ་པ་ཅིན་འདི་འདི་ལུ་ད་ཨ་ནི་འབདཝ་ད་ལུ་ཕམ་ཤོས་འདི་ར་ག་སྨོ་ཟེར་བ་ཅིན་ང་བཅས་ར་མི་མང་འདི་ཚུ་མ་པ་བརྡབ་གསིག་འདི་ཏེ་མི་མང་ལུ་ཕོག་སྟེ་འོང་པས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་བོད་གངས་ཅན་གྱི་སྐྱེ་འགྲོ་སྤྱི་ལུ་ཡང་བདེ་སྐྱིད་མེད། ལྷག་པར་དུ་ཏེ་ང་བཅས་ར་གི་ཡར་བོད་པའི་གི་དམག་གིས་ཏེ་བོད་ཟེར་མི་འདི་ཡར་ཐང་བདེ་ས་འབད་ནི་འདི་གིས་ཡར་བཟུམ་སྦེ་ནཱ་འགྱོ་མི་བཏུབ་པས། ང་བཅས་ཀྱི་ནཱ་ལྷོ་རོང་གི་ཡུལ་འདི་གནམ་མེད་ས་མེད་ཀྱི་ད་ས་བཙན་དྲགས། དེ་བཟུམ་སྦེ་གནམ་བྱཱར་འབད་བ་ཅིན་ཚད་པའི་གི་ཉེན་ཁ་སྨོ། ད་ཨ་ནི་སྦེ་འདུག། ཏེ་ཨ་ནི་སྦེ་འབད་ནི་འདི་གིས་ཡར་ལས་མར་བོད་པའི་དམག་གིས་ཏེ་ལྷོ་སྤུངས་ལུ་ཏེ་དམག་ག་དེ་སྦེ་ར་ཏེ་ད་བཙུགས་ཏེ་འབད་ས་ཅིག་རུང་ཅིག་ཏེ་ལཱ་ཁག་ཁེལ་མ་ཚུགས་མི་འདི་ང་བཅས་ནཱ་གི་ས་ཆ་གི་གནས་སྟངས་ལས་བརྟེན་ཏེ་གིས་དེ་སྦེ་ཨིན་ཟེར་མས་པ། དེ་ལས་སོག་པོའི་རྒྱལ་པོ་དང་ཏེ་གོང་ས་ལྔ་པ་ཆོས་དབྱིངས་འདི་ཚུ་ཏེ་གནམ་མེད་ས་མེད་ཀྱི་དེ་ཁར་སྐད་གྲགས་ཐོན་ཏེ་སྡོད་པའི་གི་ནམ་དུས་མས། ཏེ་ང་བཅས་ཀྱིས་ཏེ་ནཱ་ལུ་ཏེ་འབད་མ་ཚུགས་པ་ཅིན་ཁོང་ལུ་ཡང་ཏེ་མཚན་སྙན་ལེགས་ཤོམ་ཅིག་མ་པ་ཧེ་མ་ལས་ཡང་མ་ཐོབ་པར་སྡོད། དམག་ཐེངས་དང་པ་འདི་གི་སྐབས་ལུ་ཁོང་ཕམ་མི་གི་ཁོངས་སྦེ་ར་ཡོདཔ་ཏེ་སྨོ། ད་ཨ་ནི་སྦེ་འབད་ཏེ་དེ་ལས་ང་བཅས་ར་ཏེ་ད་འབྲུག་ནང་འཁོད་ནང་འབད་དེ་འབད་ས་ཅིག་རུང་བོད་པའི་དམག་གིས་གླགས་ཁེལ་མ་ཚུགས་རུང་ཏེ་དམག་འདི་རྐྱབ་ས་འདི་ད་ང་བཅས་ཀྱི་ས་ཁར་འབད་དགོཔ་ལས་བྱེམ་མ་པ་ལས་ར་ཕོག་མས། ད་ང་བཅས་ལུ་ཨིན་མས། མེ་འཚིག་ས་ལུ་ས་འདི་འཚིག། མེ་ཕོག་ས་ལུ་ས་འདི་འཚིག་ར་འཚིག་དགོ་པས་ཨིན་མས། ད་ཨ་ནི་སྦེ་འབད་ནི་འདི་གིས་ཆུ་བོ་གཉིས་ཀ་གི་ཁ་ཐུག་ལུ་ཏེ་ས་སྐྱ་བདག་ཆེན་ཏེ་ངག་དབང་ཀུན་དགའ་བསོད་ནམས་ཀྱི་ཁ་ཐུག་ལས་ཐུགས་བཞེད་ལེགས་ཤོམ་སྦེ་གནང་སྟེ་སྟབས་བདེཝ་ཅིག་ག་ལུ་ཡང་མིན་ནུག་ཟེར། ད་ཨ་ནཱ་ལུ་ད་འགྲིག་ཆ་ཅིག་འགྱོ་བཏུབ་ཅིག་ཡོད་པ་ཅིན་ཏེ་ག་དེ་དྲག་དྲག་ཁོང་ར་གིས་ཏེ་བར་ན་ལུ་ཆིངས་བཟོ་ནི་སྦེ་མ་པ་གཞན་ཏེ་ཆིངས་ཧེ་མ་ལས་བཟོ་ཚར་ཡི། ཏེ་བཟོཝ་ད་ལུ་དེ་གུ་ཁོང་གིས་ཉན་མ་བཏུབ་མས་ཨིན་མས། ཆིངས་བཟོ། ཏེ་ད་ནང་སོ་དངོས་གྲུབ་དང་ཁོང་ར་གིས་ཏེ་དེ་ནང་ལུ་འབག་གན་རྒྱ་བཞག་སྟེ་གིས་འགྱོ་འགྱོཝ་ཨིན། ཨིན་རུང་ཡང་དེ་ཆ་མེད་བཏང་སྟེ་གིས་སྦེ་ད་ལོག་སྟེ་ར་ཏེ་ཡར་ལས་མར་དམག་བཙུགས་ག་ནི་འབདཝ་ད་ལུ་ད་ཨ་ནཱ་ལས་ཏེ་ད་གཙོ་བོ་འདི་ར་ཏེ་ད་ས་སྐྱ་བདག་ཆེན་ངག་དབང་ཀུན་དགའ་བསོད་ནམས་ཁོ་ར་གིས་ད་ཐུགས་བརྩེ་བའི་གི་སྙིང་རྗེ་ཆེན་པོའི་གི་སྒོ་ལས་ཨིན་མས་པ། ད་ཨ་ནི་སྦེ་ཏེ་ད་འགྲིག་ཆ་ཅིག་འགྱོ་བཏུབ་ཅིག་ཡོད་པ་ཅིན་ཏེ་ད་དགེ་འབྲུག་གཉིས་ཀྱི་བར་ན་ཁོ་ལུ་ཡང་དགེ་ལུགས་པའི་གི་གཞུང་དང་ནཱ་ཏེ་ང་བཅས་རའི་འབྲུག་པའི་གི་གཞུང་གཉིས་ཀྱི་བར་ན་ལུ་ཏེ་གཉིས་ཆ་ར་གི་ཁ་ཐུག་ལུ་ཏེ་གསོལཝ་བཏབ་ཞིན་ན་བར་ན་འགྲིག་ཆ་ཅིག་བཟོ་ནི་སྦེ་ཏེ་ད་ཕག་རི་ཚུན་ཚོད་བྱོན་ཡི་ཟེར་མས་ལོ། ས་སྐྱ་བདག་ཆེན་ངག་དབང་ཀུན་དགའ་བསོད་ནམས་ཏེ་ཕག་རི་ཚུན་ཚོད་བྱོན། ཏེ་ཨ་ནཱ་ལུ་ཏེ་ད་འགྲིག་ཆ་འབད་དགོ་པའི་གི་ལོ་རྒྱུས་ཏེ་དེ་སྒང་ཨ་ནི་སྦེ་གསུངས་ཏེ་འབདཝ་ད་ལུ་ཏེ་ཡར་ནཱ་ལས་གནམ་མེད་ས་མེད་སྤ་རོ་གི་དམག་འདི་ཚུ་ཡར་བསྡུ་དགོ་པས། ད་ཁྱེད་ཀྱིས་དེ་སྦེ་མ་འབད་ཟེར། ད་ཨ་ནི་སྦེ་འབད་འབདཝ་ད་ལུ་ཏེ་དམག་བསྡུ་མ་བཏུབ། དེ་གུ་ལས་དམག་མར་སྤ་རོ་ལུ་བཙུགས་ད་ནུག་པ་ཏེ། དེ་ལས་ག་ཅི་ལོ་འབྲུག་ལུ་སླབ་ད་ལུ་ཏེ་འབྲུག་པའི་གི་ཁ་ཐུག་ལས་ཏེ་ད་མ་པ་གཙོ་བོ་ར་ང་བཅས་ཡར་དམག་རྐྱབ་པར་འགྱོ་འགྱོཝ་མེན་ཟེར། ཁོང་གིས་ཡར་ལས་མར་ནཱ་ང་བཅས་འབད་སར་དམག་རྐྱབ་པར་འོངམ་མས་ཟེར། ཏེ་ཁོང་ར་དམག་འདི་ར་ལོག་ཡར་སོང་པ་ཅིན་ཏེ་ང་བཅས་དམག་རྐྱབ་དགོ་པས་མིན་ནུག། ཏེ་ཁོང་གིས་ཉན་བཏུབ་པ་ཅིན་ཏེ་ང་བཅས་ཀྱི་ཁ་ཐུག་ལས་ཉན་མ་བཏུབ་ག་ནི་མེད་ཟེར། ཏེ་བློ་འདི་ཏེ་ནཱ་འབྲུག་གི་ཁ་ཐུག་ལས་བློ་དེ་སྦེ་ར་སླབ་དགོ་པས་ཏེ་སྨོ། ང་བཅས་དམག་ཡར་ད་སོང་སོངམ་མེན་མས། ང་བཅས་ནཱ་ང་བཅས་རའི་གི་ས་ཁར་ལུ་དེ་ལས་ལཱ་འབད་ཏེ་ལྟོ་ཟ་སྡོད་མི་གི་མི་འདི་སྡོད་མ་སྟེར་བར་ཏེ་ཕྲང་སྟེ་ར་སླབ་པ་ཅིན་བང་ཆུ་བཙོང་མི་གི་ཁུངས་ཨིན་མས་པ་ཏེ། ད་ཨ་ནི་སྦེ་འབད་དེ་ལས་ཏེ་དམག་འདི་བོདཔ་ལུ་སླབ་ད་ཏེ་བོད་པ་གིས་དམག་འདི་ཕྲང་ཕྲང་ཡར་བསྡུ་མ་བཏུབ། དེ་ལས་ས་སྐྱ་མདོ་ཆེན་དཔོན་སློབ་ཚུ་ཡར་ཕག་རི་ལས་སྦེ་བཞིན་འདུམ་འགྲིག་འབད་འབད་ཏེ་བོད་པའི་གི་དམག་འདི་ཡར་བསྡུ་བཏུབ་པ་ཅིན་ཏེ་ཁོང་ནཱ་བྱོན་དགོཔ་ར་མིན་ནུག་པ་ཏེ། ཏེ་འབྲུག་འདི་ཡར་མ་འགྱོ་སྨོ། ཏེ་བོད་པའི་དམག་བསྡུ་མ་བཏུབ་པར་ཏེ་ལོག་ཡར་ལས་མར་ཏེ་ལཱ་ཁག་སྦེ་མར་སྤ་རོ་ཚུན་ཚོད་ར་ཏེ་ས་སྐྱ་བདག་ཆེན་པོ་མར་ས་སྐྱ་བདག་ཆེན་དཔོན་སློབ་འདི་ཚུ་མར་བྱོན། དེ་ལས་ཏེ་དམག་རྐྱབ་ད་གི་ཁེ་ཉེན་དེ་ནང་ལུ་ཏེ་ང་བཅས་ར་ཏེ་ད་ག་ཅི་ལོ་དམག་ཟེར་མི་འདི་རྐྱབ་པའི་སྒང་ལས་ཉམས་དགའ་སྟེ་རྐྱབ་མེན་མས། ད་ཨ་ནི་འདི་ཚུ་ཆ་མཉམ་ར་རྒྱལ་ཁབ་གཉིས་ལུ་སྟབས་མ་བདེཝ་བྱེམ་མི་མང་ལུ་བརྡབ་གསིག། ད་ཨ་ནི་འདི་ཚུ་གི་སྐོར་ལས་ཁེ་ཉེན་བཤད་དེ་གིས་སྦེ་ཏེ་ད་བོད་པའི་གི་ཏེ་ད་དམག་དཔོན་གཙོ་བོ་ཁོང་ར་ག་ཡི་བོ་ཨ་ནི་སྦེ་ཏེ་འབད་དེ་འབདཝ་ད་ལུ་ཏེ་ག་དེ་སྦེ་ར་རྐྱབ་རུང་ཨོ་ཏོ་ཏོ་ཅིག་ཏེ་གཙོ་བོ་འདི་ཁོང་ར་བོད་པའི་ཁ་ཐུག་ལས་ཉན་མ་བཏུབ་མས་ཏེ། ཕུ་ཡར་ཨིན་ལོ་རྡོ་མར་ཨིན་ལོ་ཟེར་དོ། ཏེ་ལེགས་ཤོམ་ཅིག་མ་བྱུང་གི་བར་ན་ཁོ་ལུ་དེ་ལས་ནེ་ཅིག་སྦེ་ཕར་བློ་ཆིངས་ལེགས་ཤོམ་སྦེ་ཨ་ནི་དང་ཨ་ནི་ཟེར་ག་ནི་ཡང་མ་བཟོ་ལས། ཏེ་ཁོང་ར་ཏེ་ད་ཅི་ཡང་ན་ང་བཅས་ར་ཆོས་རྗེ་ལ་སྔོན་པ་གི་དམག་འདི་ཚུ་གིས་ཏེ་བོད་པའི་གི་སྒང་ན་ཐད་ཀར་དུ་ད་ཨ་ནི་སྦེ་རྐྱབ་པའི་སྒང་ལས་ཏེ་ཁོང་གིས་ཏེ་ད་ཡུདཔ་ཅིག་གནམ་མེད་ས་མེད་ཅིག་ག་ནི་ཡང་འབད་མ་ཚུགས་པས་སྦེ། དེ་ལས་ཏེ་དམག་འདི་གསང་སྟབས་ཚ་སུ་ཅིག་སྦེ་བསྡུ་དགོ་པས་ཡར་སོང་ནུག་པ་ཏེ། དམག་འདི་ཏེ་གསང་སྟབས་སྦེ་བསྡུ། དེ་ལས་ཏེ་གསང་སྟབས་སྦེ་བསྡུ་ཟེར་བའི་སྐབས་སུ་ལུ་ད་ང་བཅས་ཨ་ནི་ཆིངས་བཟོ་སྟེ་གིས་སྦེ་མེན་པར་ཞིནམ་ད་ཁོང་ར་ཏེ་བཙག་བཏང་སྟེ་བྱོག་ཡར་ནི་འབདཝ་མས་པ། ད་ཨ་ནི་སྦེ་འབད་འབདཝ་ད་ལུ་དེ་ལས་ཏེ་ཨ་ནཱ་ལས་ཏེ་རྟ་བདའ་མི་དེ་ར་རྐང་ཐང་སྦེ་འགྱོ་མི་དེ་ར་སྦེ་ཏེ་ཁག་གཉིས་སྦེ་འབདཝ་ད་ལུ་ཏེ་རྐང་ཐང་སྦེ་འགྱོ་མི་ཚུ་གིས་ཧ་ལམ་ཏེ་ཧེ་མ་ལས་ཡར་འོང་ཡོདཔ་ཏེ་སྨོ། ཏེ་རྟ་བདའ་མི་ཚུ་གིས་རྟ་ཡི་ར་རུ་དང་ཨ་ནི་སྦེ་ཏེ་བྱིའུ་འཐབ་སྡོད་ཅིག་བར་ན་ཁོ་ལུ་དེ་ལས་ཤུལ་ཤུལ་ད་ང་བཅས་ཀྱི་ལྷོ་པའི་དམག་གིས་རྐྱབ་པ་ཁོ་ར་ཁོང་ནཱ་ཤོར་ས་ལམ་མེད་མེད་པར་འོང་། ཏེ་ནཱ་བར་ན་བློ་རྐྱབ་པའི་གི་བར་ན་ར་ད་ཁོང་ཏེ་ང་བཅས་ལུ་བསྟུན་གྲོས་ག་ནི་ཡང་མེད་པར་ད་ལོག་འགྱོ་ཆོག་ཆོག་ཨིན་མས། དེ་སྦེ་འདི་མི་བཏུབ་ཟེར། ཏེ་ནཱ་གི་ཚུ་ཙིགཔ་ཟ་སྡོད་དོ་མས་པ། ཏེ་རང་གི་ས་ཁར་ལུ་ལཱ་འབད་ལྟོ་ཟ་སྡོད་མ་བཏུབ་པར་ཁྲལ་ཁྲལ་ར་དམག་སྒར་རྐྱབ་སྡོདཔ་ད་ལུ་ག་ར་འབད་རུང་ཙིགཔ་ཟ་འོང་མེན་ན་ཏེ་སྨོ། ད་དེ་སྦེ་མེན་ཟེར་ཏེ་ནཱ་སྤ་རོ་ལས་ཡར་ཏེ་ད་ལྷོ་པའི་གི་ང་བཅས་ཀྱི་འབྲུག་གི་དམག་འདི་ཚུ་གིས་ཏེ་བདའ། ཏེ་ཁོང་གིས་ཤུལ་ཤུལ་བདའ་བདའ་ག་ཡི་བཟུང་། ཏེ་གཞན་མ་པ་མི་ཕུད་རྡོག་ཅིག་ར་མི་བཏང་ནི་སྦེ་ཨིན་མས། ད་ཨ་ནི་གི་སྐབས་ལུ་ཏེ་ས་སྐྱ་རྗེ་བཙུན་གོང་མ་ཆེན་པོ་གིས་ཏེ་ད་ཆོས་རྗེ་ལ་སྔོན་པ་ལུ་དེ་སྦེ་མཛད་མ་ད་ཟེར། ད་རེས་ཐེངས་པོ་ཅིག་འདི་ད་ཁོང་གི་ངོ་ལུ་བལྟ་སྟེ་མ་ཐོབ་རུང་ད་ངེ་གི་ངོ་ལུ་བལྟ་སྟེ་གིས་སྦེ་ཏེ་བར་ན་ཁོ་འཛུལ་མི་གི་མི་འདི་ང་ཨིན་ཟེར། ད་ཁྱེད་ཀྱིས་ཁོང་ད་སྲོག་ཐོག་མ་བཀལ་བར་ད་ཁོང་ར་རང་འཇགས་ཏེ་ཁོང་གི་གཡུས་ཁར་འགྱོ་ནི་ཡོདཔ་ཅིག་སྦེ་ཏེ་དེ་སྦེ་མཛད་དགོ་ཟེར་ཆོས་རྗེ་ལ་སྔོན་པ་ལུ་གསོལཝ་བཏབ། ཏེ་དེ་བ་སྤ་རོ་གི་སྤྱི་བླ་ཁོ་ཨིན་མས། ཏེ་ཆོས་རྗེ་ལ་སྔོན་པ་གིས་བཀའ་གནང་སྦེ་སྦེ་ད་ཨ་ནི་གི་སྐབས་ལུ་ཆོས་རྗེ་གི་སྔོན་པ་གིས་བཀའ་གནང་རུང་ཡང་ཏེ་དམག་མི་འདི་ཚུ་ཏེ་ཙིགཔ་ཟ་སྟེ་ཝ་ཨ་ནི་བོད་ཐོག་འདི་ཚུ་ཟེར་ཏེ་ང་བཅས་ཀྱི་ས་ཁར་ལུ་སྡོད་རུང་ཁོང་གིས་སྡོད་མི་བཏུབ་པར་ཁོང་གིས་འདི་ཚར་གཅིག་མེན་གཉིས་མེན་ཟེར། ཏེ་ཧེ་མ་སྡེ་སྲིད་གཙང་པའི་གི་སྐབས་ར་ཨིན་ཟེར། ད་ང་བཅས་དགའཝ་སྦེ་མ་པ་ལས་སྡོད་མི་བཏུབ་ཟེར། འདི་ཚུ་དེ་སྦེ་བཞག་ནི་མ་པ་ལས་ར་མེན་མས་ཟེར། དེ་ལས་ཏེ་བསད་ར་བསད་ནི་ཟེར་ཏེ་ཨ་ནི་སྦེ་ཏེ་ལོ་ད་ལུ་ཏེ་དེ་ལས་ཏེ་ལོ་ས་སྐྱ་བདག་ཆེན་བསོད་ནམས་ཏེ་ད་ དབང་བསོད་ནམས་ཀུན་དགའ་གིས་ཏེ་ད་ཁོ་གི་ཞལ་ངོ་ལུ་བལྟ་འབདཝ་ལས་ཏེ་གནམ་མེད་ས་མེད་ཙིགཔ་ཟ་འབུང་གམ་ངལ་མ་རངས་ཅིག་ར་ཝའེ་གཞན་ཁྱེད་ཆ་ཁྱབ་ཟེར་ཕུད་རྡོག་ཅིག་ར་ནཱ་ལས་ཡང་མི་བཏང་མས་ཟེར། ཁྱེད་ཀྱིས་འབད་བཞག་འདི་ཟེར། ཨིན་རུང་ད་རེས་ཏེ་ད་ང་ས་སྐྱ་བདག་ཆེན་རིན་པོ་ཆེ་གི་སྐུ་ངོ་ལུ་བལྟ་སྟེ་གིས་སྦེ་ཏེ་ཁྱེད་ཆ་ཁྱབ་བཏང་དགོ་ནི་མས་བཏང་མི་ཨིན་ཟེར། གཞན་འདི་ཁྱེད་མ་པ་ལས་དེ་སྦེ་བཞག་ནི་མེད་ཟེར། བར་ན་ཁོ་གན་རྒྱ་བཟུམ་བཟོ་བ་གིས་གན་རྒྱ་ལུ་ཁྱེད་གནས་མི་བཏུབ་ཟེར། ང་བཅས་རའི་གི་རྒྱལ་ཁབ་ནང་ལུ་རང་གིས་ལྟོ་ཟ་རང་གིས་གོ་གྱོན་འདི་དོན་དག་ག་ནི་མེད་པར་ཏེ་ཁྱེད་ང་བཅས་ར་མི་ཁ་སྐད་ཕྲང་ཕྲང་ར་དམག་རྐྱབ་ནི་འདི་ར་དེ་སྦེ་སྡོདཔ་མས་ཟེར། ད་ཨ་ནི་ད་རེས་ས་སྐྱ་བདག་ཆེན་བཟུམ་ཅིག་བར་ན་ཁོ་བྱུང་འདི་ཨིན་མས། མ་བྱོན་པ་ཅིན་ཁྱེད་ཆ་ཁྱབ་མི་ཕུད་རྡོག་ཅིག་ར་ནཱ་ལས་ཡང་མི་བཏང་ཟེར། ཏེ་དེ་སྦེ་ཨིན་མས། ཏེ་མ་པ་མནོ་བསམ་བཏང་པ་ཅིན་ད་ཨ་ནི་སྦེ་འབད་འབད་ཏེ་གོ་མཚོན་ལག་ཆ་ཁོང་རའི་གི་རྒྱགས་ཕྱེ་ལུ་འགོ་བཙུགས་ཆ་མཉམ་འཕྱོག། ཏེ་ཁོང་ར་ཆ་ཁྱབ་གཟུགས་སྒྱེ་མོ་མ་བཏོན་ཙམ་ཅིག་སྦེ་ཏེ་ཨ་ནི་སྦེ་ཚེ་ཐར་སྦེ་བཏང་འབད་འབད་ཏེ་བོད་དམག་འདི་ཚུ་ཚེ་ཐར་སྦེ་བཏང་ནཱ་ལས་ཡར་ཏེ་ཡར་འབྲུག་རྒྱལ་རྫོང་གི་ད་རེས་ཡར་འབྲུག་རྒྱལ་རྫོང་ཟེར་སླབ་ས་ཨིན་མས་པ་ཏེ། ད་ཨ་ནི་འབྲུག་རྒྱལ་རྫོང་ཟེར་རྐྱབ་དགོ་མི་འདི་ར་ད་ཨ་ནི་གི་སྐབས་ལུ་དེ་ལས་ཏེ་ཡར་དགེ་ལུགས་པའི་གི་དམག་ཏེ་ཨ་ནི་ལས་ཏེ་ས་སྐྱ་བདག་ཆེན་གྱིས་ཆིངས་དང་འཁྲིལ། ཏེ་གཞན་ཏེ་ཁོང་ཆ་ཁྱབ་ཆ་མཉམ་ཏེ་བསད་བཏུབ་བསད་བརྡུང་བཏུབ་བརྡུང་། འོག་ཁང་ནང་བཙུགས་དགོཔ་བཙུགས་འབད་ནི་གི་ཅ་ལ་ཨིན་མས་པ་ཏེ་སྨོ་ཤིག་ལགས། ཏེ་ཨིན་རུང་ཏེ་དེ་སྦེ་མ་འབད་ཁོང་ར་ཆ་ཁྱབ་ནཱ་ལས་ལོག་བཏང་། རྟ་ཅ་ལ་གོ་མཚོན་འདི་ཚུ་ཆ་མཉམ་འཕྱོག། ད་ཨ་ནཱ་ལས་ཏེ་ཨ་ནཱ་ལུ་ཚར་ཅིག་ཏེ་དམག་འཐབ་དོ་བཟུམ་སྦེ་ར་ཏེ་འབདཝ་ད་ལུ་ཏེ་འབྲུག་པའི་དམག་གིས་རྒྱལ་ཁ་ཐོབ་ད་ལུ་ད་ཨ་ནི་གི་དྲན་རྟེན་བཟུམ་ཅིག་སྦེ་འབྲུག་རྒྱལ་རྫོང་ཟེར་ཏེ་རྐྱབ་མི་འདི་ཨ་ནི་གི་སྐབས་ལས་རྐྱབ་རྐྱབ་མས་པ། ཏེ་བོད་དམག་དགེ་ལུགས་པའི་གི་དམག་ཐེངས་གཉིས་པ་གི་སྐབས་འདི་ཨིན་མས་ཨིན་མས། ད་ཨ་ནི་སྦེ་རྐྱབ་འབད་འབད་དེ་ལས་ཏེ་ལོག་ཤུལ་ཤུལ་ལས་ཏེ་ང་བཅས་ར་དཔོན་སློབ་ཨ་རྒས་ཧཱཔ་དང་ཏེ་ཨ་རྒས་ཧཱཔ་གི་ཤུལ་ཤུལ་ལུ་ཁོ་རའི་གི་ཚའོ་དཔོན་སློབ་སྟག་གཟིག་སྒྲོལ་མ་ཟེར་མི་འདི་སྤ་རོ་གི་དཔོན་སློབ་བསྐོས་འབདཝ་ད་ལུ་ཏེ་ཁོང་ར་ཞང་ཚན་གཉིས་ཡང་མ་འགྲིག་པར་དེ་ལས་ད་ཨ་ནི་ལས་འབད་འབད་ཞིནམ་ལས་ཏེ་ཞང་ཚན་གཉིས་འདི་མ་འགྲིག་པར་ཏེ་དཔོན་སློབ་ཨ་རྒས་ཧཱཔ་གིས་ཡར་འབྲུག་རྒྱལ་རྫོང་ལུ་བཞུགས། བཙན་ཏོ་ཡར་གྱི་བཙན་ཏོ་འདི་ཚུ་བཙན་ཏོ་གླིང་བཞི་ཨིན་ན་ཅིག་ཨིན་མས་སྨོ། དེ་ཁོ་གི་འོག་ལུ་ཐིམ་སྦེ། དེ་ལས་མར་དཔོན་སློབ་སྟག་གཟིག་སྒྲོལ་མ་གིས་མར་ཁ་ཐུག་ལུ་བར་སྐོར་ཚོ་དྲུག་འདི་ཚུ་མར་ཁོ་གི་འོག་ཨིན་ཟེར་འབདཝ་ད་ལུ་ཏེ་ཁོང་ཞང་ཚན་གཉིས་མ་འགྲིག་པར་ཨ་ནི་ས་མཚམས་ཆོད་དུས་ཟེར་མི་འདི་ཨ་ནི་ཁར་རྐྱབ་རྐྱབ་ཨིན་ཟེར་མས་པ། ས་མཚམས་ཆོད་དུས་རྐྱབ། ས་མཚམས་ཆོད་དུས་ཡར་ཅིག་གི་འདི་ཁྲལ་འུ་ལག་ཆ་མཉམ་ར་ཡར་འབྲུག་རྒྱལ་ལུ་ཐིམ་སྦེ་དགོ་པས། དཔོན་སློབ་ཨ་རྒས་ཧཱཔ་གིས་ས་མཚམས་ཆོད་དུས་མར་བཏབ་པའི་སྒང་ལས་ཏེ་ང་བཅས་ར་སྤ་རོ་རིན་སྤུངས་རྫོང་ནང་སྤ་རོ་དཔོན་སློབ་སྤ་རོ་གི་སྤྱི་བླ་དཔོན་སློབ་སྟག་གཟིག་སྒྲོལ་མ་གིས་སྦེ་ཐིམ་སྦེ་ཏེ་ད་ཨ་ནི་གི་ས་མཚམས་ཆོད་དུས་ཟེར་མི་འདི་ང་བཅས་ར་བོད་དང་འབྲུག་པའི་གི་ས་མཚམས་མེན་པ། བོད་དང་འབྲུག་པའི་གི་ས་མཚམས་མེན་པ་ཞིནམ་ད་ཁོང་ར་ཞང་ཚན་གཉིས་དེ་ཁར་ཏེ་གོ་གནས་ལུ་བརྟེན་ཏེ་མ་འགྲིག་པར་ཏེ་ད་ཧེ་མ་ཨ་ཞང་གིས་ཏེ་ཚའོ་དཔོན་སློབ་སྟག་གཟིག་སྒྲོལ་མ་གནམ་མེད་ས་མེད་ཀྱི་བདམས། ཁོ་རའི་གི་ཚའོ་ཅིག་ཨིན་མནོ་དཔོན་སློབ་བསྐོས། དཔོན་སློབ་བསྐོས་པའི་མཐའ་མ་ལུ་ལོག་ཁོ་གིས་ཨ་ཞང་ལུ་ངོ་ལོག་རྐྱབ། དེ་ལས་ཨ་ནི་སྦེ་འབད་ཏེ་ཨ་ཞང་ཡར་འབྲུག་རྒྱལ་རྫོང་འབྲུག་རྒྱལ་སྦེ་འབྲུག་རྫོང་སྦེ་བཞུགས། ཏེ་ཁོ་ར་མར་སྤ་རོ་དཔོན་སློབ་སྦེ་ད་ཨ་ནི་ཁོང་ཞང་ཚན་གཉིས་མ་འགྲིག་པར་ཏེ་བར་ན་ཁོང་གི་ས་མཚམས་ཆོད་ཆོདཔ་ཨིན་ཟེར་མས་པ། ས་མཚམས་ཆོད་དུས་འདི། ཨ་ནི་ས་མཚམས་ཆོད་དུས་འདི་གི་སྐོར་ལས་ཏེ་ན་ཧིང་གཞེས་ནིང་ད་རུང་ང་བཅས་ར་རྒྱ་མི་ཟེར་སླབ་མས། ཏེ་རྒྱ་མི་འདི་ག་ཅི་འོང་ནི་ཏེ་རྒྱ་མི་གིས་ཧ་མ་གོ་བར་ཏེ་མི་གོ་བར་ཏེ་བོདཔ་འདི་ཚུ་གིས་དཀྲོགས། ཏེ་ད་ས་མཚམས་ཆོད་དུས་ཡར་བཏབ། ཏེ་ད་བོད་པའི་གི་ས་ཨིན། ས་མཚམས་ཆོད་དུས་ཟེར་མི་འདི་ཧེ་མ་གི་ས་མཚམས་ཨིན་ཟེར་སླབ་པའི་ལོ་རྒྱུས་ཐོན་ཡོད་པ་ཏེ་སྨོ། འབྱུང་ཁུངས་མེད་པའི་ལོ་ཨིན་མས་པ་དེ་ཚུ་ཨིན་མས། ད་ཨ་ནི་སྦེ་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབད་ཏེ་ཨ་ནི་ང་བཅས་ར་ཨ་ནི་འབྲུག་རྒྱལ་རྫོང་འདི་འབྲུག་རྒྱལ་རྫོང་ཟེར་བཏགས་དགོ་མི་འདི་ར་ཏེ་བོད་པའི་དམག་དང་འབྲུག་ས་མཚམས་སྦེ་མེན་མས། ཏེ་དེ་ནང་ལུ་ཨ་ནཱ་ལས་བོད་པའི་དམག་འདི་ཚུ་ལོག་ཏེ་ཁོང་ར་འཛིན་བཟུང་འབད་ཨ་ནཱ་ལས་ཡར་ལོག་བཏང་། ཏེ་མ་པ་དམག་སྒར་འདི་ཧེ་མ་ལས་མར་སྤ་རོ་ཚོང་འདུས་ལུ་བཅར་ཆི་ནུག་པ་ཏེ། ཨིན་རུང་ཏེ་ད་ཨ་ནཱ་ལས་སྦེ་ཁོང་མར་ལས་ཡར་བྱོག། ཏེ་ཡར་འབྲུག་རྒྱལ་རྫོང་གི་ཨ་ནཱ་ལྷོདཔ་ད་ལུ་ཏེ་འབྲུག་པའི་གི་དམག་གིས་ཤུལ་ཤུལ་བདའ་བདའ་འོང་། ཏེ་ཨ་ནཱ་ལས་ཏེ་དེམ་སྦེ་ཆིངས་བཟོ། དེ་ལས་ཁོང་ཡར་ལོག་བཏང་། ཏེ་ཁོང་གི་གོ་ཁྲབ་མཚོན་ཆ་འདི་ཚུ་ག་ར་འཕྱོག། ད་ཨ་ནི་ལས་ཏེ་དམག་གི་རྒྱལ་ཁ་གྲུབ་པ་ཐོབ་པའི་གི་ཚུལ་སྦེ་མས་པ། ད་ཨ་ནི་སྦེ་ཏེ་དམག་རྐྱབ་ཟེར་ཁོང་གིས་དམག་རྐྱབ་ར་མ་ཚུགས་པས་པ་ཏེ་ཚུར་ལུ་ཏེ། ད་ཨ་ནི་སྦེ་འབད་ཏེ་འབྲུག་རྒྱལ་རྫོང་འདི་ཨ་ནི་སྦེ་བཞེངས་བཞེངསམ་མས། ཏེ་བར་ན་ཁོ་ལས་ཏེ་འབྲུག་རྒྱལ་རྫོང་འདི་ཚར་གཅིག་ཉམས་ཆག་ཤོར་མེ་མཆོད་ཀྱིས་བཞེས། ཏེ་ཨིན་རུང་ད་རེས་ཏེ་མི་དབང་འབྲུག་རྒྱལ་མངའ་བདག་རིན་པོ་ཆེ་གིས་འབྲུག་རྒྱལ་ལྔ་པ་གི་སྐབས་སུ་ལས་ད་མ་བཏུབ་བཏུབ་སྦེ་ཏེ་བཞེངས་ཏེ་གི་སྦེ་ཕར་རྫོང་ཡང་གྲུབ་ཡང་གྲུབ་སྟེ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་ཁར་ལུ་ཏེ་གཙང་གི་དམག་འདི་ཚུ་སྤ་རོ་ལུ་མར་འོང་མི་འདི་ཚུ་མས་པ། ཏེ་ནང་སོ་ནོར་བུ་གིས་འཁྱིད་འོང་མི་འདི་ཚུ། དེ་ལས་ཕར་མགར་ས་གི་ཁ་ཐུག་ལུ་མར་ཅིག་བཙུགས་ནུག་པ་ཏེ་སྨོ་ཤིག། ཏེ་ཐིམ་ཕུག་གི་ཁ་ཐུག་ལུ་ཅིག་འདུག། ཏེ་ད་ས་དམར་འཛིང་ཁ་ཚུན་ཚོད་ར་འོང་མི་གི་ལོ་རྒྱུས་མས་ཁོང་གི། ད་ཨ་ནི་སྦེ་འབདཝ་ད་ལུ་ཏེ་ཕར་མགར་ས་ལས་མར་འཛུལ་མི་འདི་ཚུ་གིས་འབད་བ་ཅིན་ཏེ་སྤུ་ན་ཁ་རྫོང་འཕྱོག་ནི་གི་རྩིས་རྐྱབ་རྐྱབ་མས་པ། ཏེ་ནཱ་གཅིག་འདི་ནཱ་ཐིམ་ཕུག་ལས་སྦེ་ནཱ་འཛུལ། ཏེ་གཅིག་འདི་ཕར་སྤ་རོ་ལས་མར་འཛུལ། སྤ་རོ་གི་རྫོང་འཕྱོག། ཏེ་མ་པ་འཆར་གཞི་འདི་མ་པ་ལས་ལེགས་ཤོམ་དེ་སྦེ་ར་མེན་མས། ལེགས་ཤོམ་ཨིན་ར་མེན་མས་ཏེ་ཁོང་གིས་ཏེ། ད་ཨ་ནི་སྦེ་འབད་འབད་ཏེ་ད་བོད་པའི་གི་དམག་དཔུང་གཅིག་ཏེ་ད་ཧོར་པའི་གི་དམག་ཏེ་སོག་པོ་གི་དམག་སྦེ་ཏེ་དམག་ཁག་ཅིག་ཏེ་ཕར་སྤུ་ན་ཁ་རྫོང་འཕྱོག་ནི་གི་རྩིས་རྐྱབ་སྟེ་གི་སྦེ་ཏེ་ཕར་མགར་ས་གི་ཕར་ལས་མར་འཛུལ་མི་འདི་ཚུ་འོང་ནི་མས། ཕར་ལས་མར་ཨ་སྦེ་འཛུལ་ཏེ་སྦེ་ཏེ་མར་བྱི་ལི་སྒང་ཚུན་ཚོད་འོང་། བྱི་ལི་སྒང་གི་མགུ་ཏོ་གུ་ལུ་དམག་སྒར་བཅག་སྡོད་པའི་གི་ལོ་རྒྱུས་མས་པ་ཏེ། བྱི་ལི་སྒང་གི་མགུ་ཏོ་གུ་ལུ་དམག་སྒར་དེ་གུ་ལུ་དམག་མི་སྟོབས་ཆེ་དྲགས་སྦེ་ར་འོང་མས། བོད་པའི་གི་ད་དགེ་ལུགས་པའི་གི་དམག་མས། སོག་པོ་གི་དམག་མས། ཧོར་གྱི་དམག་ཟེར་འདུག་པ་ཏེ་སྨོ་ཤིག། ད་ཨ་ནི་སྦེ་འབད་ད་སོག་པོ་ལུ་ང་བཅས་ར་ཧོར་དང་སོག་པོ་ཟེར་བའི་སྐབས་དེ་ལུ་ད་ཧ་ལམ་